ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་ཁ་ཙ་གེ་སར་རྒྱལཔོ་འདི་ཏེ་ད་ཞིང་ཁམས་ལུ་བྱོན་ནི་ཨིན་ཟེརཝ་ད་ལུ་ད་བཀའ་བློན་འདན་མ་བྱང་ཁྲ་འདི་གིས་གསོལ་འདེབས་འདི་ཞུ་བར་ཕུལ་ཡོད་པའི་ལོ་རྒྱུས་འདི་ཚུ་ཞུ་ཡི། ད་ད་རེས་བཟུམ་ཅིག་འབད་བ་ཅིན་ད་གླིང་གི་སྲས་ཁོང་གསུམ་གྱི་ཁ་ཐུག་ལས་སྦེ་ཏེ་ད་ཞིང་ཁམས་ལུ་མ་བྱོན་པར་སྦེ་ཏེ་ང་བཅས་ར་ཆ་ཁྱབ་ཀྱི་བསོད་ནམས་ཀྱི་བགོ་སྐལ་སྦེ་སྒོ་གཏད་ཀྱི་དཔོན་སྦེ་ར་ཏེ་བཞུགས་དགོ་པའི་གི་ཞུ་བ་འདི་ཚུ་ཕུལ་ཡི་ཟེར་བཞག་ཡོདཔ་སྨོ་ལགས། ད་དེ་ག་དེ་སྦེ་ཕུལ་ནུག་ཟེར་བ་ཅིན་ཨོཾ་མ་ཎི་པདྨེ་ཧཱུྃ་ལུ་ད་ཐར་ལ་ཐར་པའི་ལམ་ཟེར་རྗེ་རྒྱལ་བ་ཀུན་འདུས་བླ་མ་ལ་ཟེར། ད་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ད་སྒོམ་ཁང་བསམ་འགྲུབ་སྟག་རྩེ་ཟེར་མི་འདི་ནང་ཨིན་ཟེར། ད་ང་བཅས་གསུམ་ཏེ་ངོ་མ་ཤེསཔ་བཟུམ་ཅིག་འབད་བ་ཅིན་སྲས་ཆུང་ལྟ་བུ་སྲས་ཕ་མེད་པའི་གི་བུ་ཚུ་ང་བཅས་སྤུན་གསུམ་ཨིན་ཟེར་མི་འདི་ཨ་པ་འདི་ཚུ་ག་ར་དང་ཨའི་འདི་ཚུ་ཡང་ལུ་ཅིག་དག་པའི་ཞིང་ཁམས་ལུ་རིམ་པ་བཞིན་དུ་སྦེ་བྱོན་ཏེ་སྦེ་སྨོ་ཤིག་ལགས། ད་རྒྱལཔོ་མཆོག་རྒྱལཔོ་བླ་མ་རིན་པོ་ཆེ་ཟེར་ཏེ་རྒྱལཔོ་ཟེར་རུང་བླ་མ་ཟེར་རུང་བཏུབ་ཟེར་སླབ་མས་ལགས། ཁྱོད་ད་ད་རེས་ཁྱོད་ཀྱི་སྐུ་མདུན་ལུ་ང་བཅས་ཀྱིས་རྟ་གཅིག་བེར་གཅིག་ཁྲབ་གཅིག་ཟེར་ད་འབུལ་བ་ཨིན་པས། ད་ཨ་ནི་ནང་ལུ་ཏེ་དར་དེ་ལས་དེ་བཟུམ་སྦེ་དར་དགུ་ཚན་དེ་ལས་གདན་སྟག་གཟིག་དོམ་གཅིག་དགུ་ཚན་གཅིག་དེ་བཟུམ་སྦེ་རིན་ཆེན་གསེར་གྱིས་གཙོས་པའི་གི་ནོར་བུ་གི་རིགས་ད་ཨ་ནི་ཆ་ཁྱབ་ཏེ་མཎྜལ་ཚུན་ཆད་སྦེ་མཎྜལ་གྱི་བཟུམ་ཅིག་སྦེ་ད་ཁྱོད་ཀྱི་སྐུ་མདུན་ལུ་ཕུལ་དོ་ཟེར། ད་དེ་ཕུལ་དགོ་མི་འདི་ཆོས་ཀྱི་ཁ་ཐུག་ལས་འབད་རུང་ཞུ་བ་ཕུལཝ་ད་ལུ་ཞུ་རྟེན་དགོ་ཟེར་མས། འཇིག་རྟེན་གྱི་ཁ་ཐུག་ལས་འབད་རུང་ཏེ་དཔྱེ་གཏམ་ཡང་དེ་སྦེ་སླབ་ནི་ཡོད་ཟེར་སླབ་མས། ཡ་གོངམ་དཔོན་འདི་ལུ་ཞུ་བ་ཕུལཝ་ད་ལུ་ཞུ་རྟེན་མེད་པ་ཅིན་ཏེ་ཁྲིམས་དང་འགལ་ཏེ་ཁྲིམས་འགལ་ཨིན་ཟེར། དཔོན་ལུ་ཞུ་བ་ཕུལ་དགོ་པ་ཅིན་ཞུ་རྟེན་དགོ་ཟེར། ད་ཨ་ནི་འཇིག་རྟེན་གྱི་དཔྱེ་གཏམ་ལུ་གྲགས་ཡོད་ཟེར་སླབ་མས། ཨ་ནི་བཟུམ་སྦེ་ད་རེས་ཆོས་ཀྱི་ཁ་ཐུག་ལས་འབད་བ་ཅིན་མཎྜལ་སྲིད་ཀྱི་ཁ་ཐུག་ལས་འབད་བ་ཅིན་ཞུ་བ་ཕུལ་ཡི་གི་འབུལ་བ་བཟུམ་ཅིག་སྦེ་ད་ཨ་ནི་འདི་ཚུ་ལུ་ཏེ་ང་བཅས་ཁ་ཐུག་ལས་ཕུལ་དོ་ཟེར། ད་ག་དེ་སྦེ་ཨིན་རུང་ར་ཏེ་ང་བཅས་ཀྱི་ཨ་ཁུ་ཏེ་ཡིད་བཞིན་ནོར་བུ་ཁྱོད་དག་པའི་ཞིང་ཁམས་ལུ་བྱོན་ནི་ཨིན་ཟེར་གསུངས་མས་གསུངས་མས། ད་ཁྱོད་དག་པའི་ཞིང་ཁམས་ལུ་བྱོན་ཏེ་གི་སྦེ་ཏེ་ནཱ་ང་བཅས་ཆ་ཁྱབ་ཀྱི་དོན་དག་ལུ་མ་བཞུགས་པ་ཅིན་ད་ང་བཅས་སྲས་ཆུང་ཀུ་ཏེ་ང་བཅས་ཆ་ཁྱབ་ཀྱིས་བློ་ག་ལུ་གཏད་ནི་སྨོ་ཟེར། ང་བཅས་ཆ་ཁྱབ་ག་ལུ་འཁོར་ཏེ་གི་སྦེ་སྡོད་ནི་སྨོ་ཟེར། ད་དཔེ་ཅིག་ཞུཝ་ཨིན་པས་ལགས། ཆུ་ཤེལ་ཟེར་ཏེ་ནོར་བུ་ཏེ་ཉིམ་དང་ཟླཝ་འདི་ཏེ་གླིང་བཞི་གི་མུན་པ་བསལ་ཏེ་གི་སྦེ་ནམ་མཁའི་སྦུག་ལུ་མ་བཞུགས་པར་ཏེ་ནུབ་པད་མའི་ཕྱོགས་སུ་གཡོ་བ་ཅིན་ཏེ་འཛམ་བུ་གླིང་གི་མུན་པ་འདི་ཏེ་ག་གིས་བསལ་ནི་ཨིན་སྨོ་ཟེར། དཔེ་ཨ་ནི་བཟུམ་སྦེ་དྲིན་ཅན་གྱི་ཕ་མ་བླ་མ་དགེ་ཆོས་རིན་པོ་ཆེ་ཁྱོད་ཏེ་ང་བཅས་མི་བཞུགས་པར་དེ་ལས་ཏེ་ཁྱོད་བྱོན་པ་ཅིན་ཏེ་ང་བཅས་ནཱ་ད་ཁྱིམ་སྟོང་པའི་གི་སྦུག་ལུ་ང་བཅས་ར་རྐྱངམ་གཅིག་སྦེ་ལུས་ཏེ་གི་སྦེ་ཏེ་དོན་ཧིང་ནང་ལས་དེ་ལས་ཏེ་རླུང་ལངས་ཏེ་གི་སྦེ་ད་ཨ་ནི་སྦེ་སེམས་འཁྲུལ་ཏེ་གི་སྦེ་སྡོད་པའི་གཞི་ཅིག་ར་ཨིན་པས་ཟེར། དེ་བཟུམ་སྦེ་དོ་རུང་དཔེ་བཞག་མས་ལགས། གནམ་ལས་འཕུར་བའི་བྱ་ཁྱུང་། ཏེ་བྱ་ཁྱུང་འདི་ཚུ་ནམ་མཁའ་ལུ་འཕུར་ཐལ་སོང་པ་ཅིན་ཏེ་དེ་གི་ཕྲུ་གུ་འདི་ཚུ་ས་ཁ་ལུ་ག་དེ་སྦེ་དེ་ལས་ཏེ་ལུས་ནི་སྨོ་ཟེར། དེ་བཟུམ་སྦེ་བྱ་ལུ་དཔེ་བཞག། ད་གླིང་དཀར་སྟོད་ཀྱི་དཔའ་བརྟུལ་ཆ་ཁྱབ་སྦེ་རིམ་པ་བཞིན་དུ་ད་ཨ་ནི་སྦེ་བྱ་ནམ་མཁའ་ལས་འཕུར་བྱི་ཅུང་ས་ཁར་ལུས་དོ་བཟུམ་སྦེ་གླིང་དཀར་སྟོད་ཀྱི་དཔའ་བརྟུལ་རྒས་ཤོས་འདི་ཚུ་ག་ར་དག་པའི་ཞིང་ཁམས་ལུ་བྱོན་རྫོགས་རྫོགས་ཏེ་དུས་ཚོད་ནང་ལུ་སྲས་ང་བཅས་ཆ་ཁྱབ་ད་ལྟོ་ཆུང་ཀུ་སྒང་ལས་ཏེ་ང་བཅས་ཆ་ཁྱབ་ཀྱིས་རང་མགོ་རང་འདྲོངས་མ་ཐལཝ་ལས་ང་བཅས་ཆ་ཁྱབ་ཀྱིས་ཚ་ཁ་མ་ཚུདཔ་ལས་སྦོམ་མི་འདྲེན་མ་ཚུགསཔ་ལས་ཏེ་ང་བཅས་ཨ་ནི་སྦེ་ཐལཝ་ནང་ལུ་ཟེར་སླབ་མས་ལགས། ཨ་ནི་བཟུམ་སྦེ་ཏེ་བཀོ་བཞག་ད་པ་ཅིན་ཟེར་ཏེ་ང་བཅས་ག་དེ་སྦེ་འབད་ནི་སྨོ་ཟེར། དེ་འབད་ནི་དེ་གིས་ད་ང་བཅས་གླིང་གི་ཨ་ནི་བུ་ཚུ་ཆ་ཁྱབ་ལུ་སྐྱིད་སྡུག་གཟིགས་ཏེ་གི་སྦེ་ད་ཁྱེད་རྒྱལཔོ་གེ་སར་ཁྱོད་ཀྱིས་སྙིང་རྗེ་གི་སྒོ་ནས་སྦེ་དོ་རུང་ནཱ་ལས་ཕར་ད་ཏེ་གི་སྦེ་ཏེ་ང་བཅས་ཀྱི་འགོ་འདྲེན་མཛད་དེ་གི་སྦེ་ད་ཨ་ནི་སྦེ་བཞུགས་དགོ་ཟེར་ད་ཨ་ནི་གི་ཞུ་བ་ཕུལཝ་ཨིན་པས་ལགས། ད་མ་པ་རྗེ་དཔོན་གེ་སར་རྒྱལཔོ་ཁྱོད་ཁྱོད་ར་ག་ཏེ་བྱོན་རུང་ཞིང་ཁམས་ག་ཏེ་བྱོན་རུང་ར་བྱོན་ཆོག་ཆོག་འདུག་ཟེར་སླབ་མས་ལགས། ཨིན་རུང་ར་ང་བཅས་ནཱ་ལུ་ཡོད་མི་ཆ་ཁྱབ་སྦེ་བྱམས་པ་དང་སྙིང་རྗེ་བརྩེ་བ་གིས་དགོངས་ཏེ་གི་སྦེ་དེ་ལས་ཏེ་ཁྱོད་དག་པའི་ཞིང་ཁམས་ལུ་མ་བྱོན་པར་ཏེ་ཨ་ཙི་ཙི་བཞུགས་གནང་ཟེར་ཨིན་པས་ལགས། ཁྱོད་དག་པའི་ཞིང་ཁམས་ལུ་བྱོན་སོང་བཟུམ་ཅིག་འབད་བ་ཅིན་ཏེ་ཕོ་བྲང་བསམ་འགྲུབ་སྟག་རྩེ་གི་ཏེ་ནང་ན་གི་བཅུད་བཟུམ་འདི་ དེ་ནང་གི་དཔོན་འདི་ཏེ་ག་ཟེར་མི་འདི་ལུ་ང་བཅས་ཀྱིས་རེ་བ་བསྐྱེད་ནི་སྨོ། གཞན་སྲས་དགྲ་ལྷ་རྩེ་གིས་ཞུ་ཡི་སྨོ་ཁོང་གིས་ཤ་ཟེར། ད་ཨ་ནི་སྦེ་ཏེ་ག་ལུ་ཟེར་མི་འདི་ལུ་ང་བཅས་ཀྱིས་རེ་བ་བསྐྱེད་ནི་སྨོ་ཟེར། ད་གླིང་དཀར་སྟོད་ཀྱི་ཏེ་འགོ་སྟོད་ཀྱི་དཔོན་འདི་ཏེ་ག་ཟེར་མི་འདི་གིས་འབད་ནི་ཨིན་སྨོ་ཟེར། ད་འཇིག་རྟེན་གྱི་དཔྱེ་གཏམ་ལུ་ཡང་དོ་རུང་དེ་སྦེ་སླབ་ནི་ཡོད་ཟེར་སླབ་མས། གངས་ལུ་ཆགས་མི་སེང་གེ་གཡུ་རལ་རྒྱས་པ་ཡོད་མི་འདི་ཏེ་སེང་གེ་གཡུ་རལ་དེ་ལས་ཏེ་ཐང་ལུ་ལྷུང་། ཏེ་སེང་གེ་འཆམ་སའི་གི་གངས་དཀར་སྟོད་ཉི་མ་གིས་ཞུ་བ་ཅིན་དེ་ལས་ཏེ་གངས་དཀར་ཉི་མ་གིས་ཞུ་བ་ཅིན་སེང་གེ་ག་ལུ་རེ་བ་བསྐྱེད་ནི་སྨོ་ཟེར། སེང་གེ་གཡུ་རལ་ཐང་ལུ་ལྷུང་ནི་ཨིན་ན་ཟེར། དེ་བཟུམ་སྦེ་བྱ་ཐང་དཀར་རྒོད་པོ་གཤོག་སྒྲོ་རླུང་གིས་གཏོར་བ་ཅིན་དེ་ལས་ཏེ་རླུང་གིས་གཏོར་ཏེ་གི་སྦེ་ཏེ་བྱ་ཐོག་གིས་བདས་པ་ཅིན་དེ་ལས་ཏེ་ཐང་དཀར་རྒོད་པོ་འདི་ཏེ་བློ་གཏད་ག་ལུ་གཏད་ནི་སྨོ་ཟེར། དེ་བཟུམ་སྦེ་ཙན་དན་ནགས་ལུ་ཆགས་མི་གི་སྟག་འདི་ཚུ་ཏེ་ནགས་ཚལ་མེ་ཤོར་བ་ཅིན་སྟག་བློ་ཕུག་ག་ལུ་གཏད་ནི་སྨོ་ཟེར། ཨ་ནི་བཟུམ་སྦེ་དཔེ་ཨ་ནི་བཟུམ་སྦེ་གླིང་གི་རྒྱལཔོ་གེ་སར་ཁྱོད་དག་པའི་ཞིང་ཁམས་ལུ་བྱོན་པ་ཅིན་ང་བཅས་གླིང་གི་ཚོ་དྲུག་ཏེ་འགོ་འཛིན་བློ་གཏད་ག་ལུ་འབད་ནི་སྨོ་ཟེར། ད་ག་ར་དཔེ་དང་དོན་སྦྲགས་ཏེ་གི་ཞུཝ་མས་ལགས། ད་དེ་འབད་ནི་འདི་གིས་ང་བཅས་ཁྱོད་མི་དབང་ལྷ་ཡི་སྲས་རྒྱལཔོ་ཁྱོད་ཏེ་ང་བཅས་བུ་ཚུ་ང་བཅས་ཆ་ཁྱབ་རང་མགོ་རང་འདྲོངས་ཐལ། ང་བཅས་ཀྱི་རྒྱལ་ཁབ་སྐྱོང་སའི་གི་ནུས་པ་ད་ཨ་ནི་སྦེ་མ་ཐོབ་ཚུན་ཚོད་ཀྱི་བར་ན་ཀོ་ལུ་ཁྱོད་ང་བཅས་གླིང་དཀར་སྟོད་ཀྱི་རྒྱན་ཆ་བཟུམ་ཅིག་སྦེ་ལོག་སྟེ་ར་ཏེ་བཞུགས་ནི་ཡོདཔ་ཅིག་སྦེ་མཛད་དགོ་ཟེར། ད་དེ་ར་མ་ཚད་ད་གླིང་དཀར་སྟོད་ཀྱི་དཔའ་བརྟུལ་འདི་ཚུ་མཐའ་ནས་བསྡུ་སྟེ་གི་སྦེ་ད་མདོར་བསྡུ་བ་ཅིན་ལཱ་འགོ་བཙུགས་སྦེ་ད་མཇུག་མ་བསྡུ་ཚུན་ཚོད་ཀྱི་བར་ན་ཀོ་ལུ་ད་ཁྱོད་གླིང་གི་རྒྱན་ཆ་སྦེ་ར་ད་ཨ་ནི་སྦེ་བཞུགས་དགོ་ཟེར། ཁྱོད་ཉིམ་འདི་གིས་ནམ་མཁའ་ལས་ཤར་ཡི་གི་ཉིམ་འདི་གིས་གླིང་བཞི་གི་མུན་པ་མ་བསལ་བ་ཅིན་ཏེ་གླིང་བཞི་གི་མུན་པ་གཞན་ག་གིས་བསལ་ནི་ཨིན་སྨོ། དེ་བཟུམ་སྦེ་ཁྱོད་ང་བཅས་གླིང་ལུ་མ་བཞུགས་པ་ཅིན་ང་བཅས་གླིང་གི་སྲས་ཆ་ཁྱབ་ཀྱི་རེ་བ་གཏད་ས་འདི་བློ་གཏད་ས་འདི་ཏེ་ག་ཟེར་མི་འདི་ལུ་འབད་ནི་ཨིན་སྨོ་ཟེར། ད་ཁྱོད་བྱོན་སོངམ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་སྤྱིར་བཏང་གི་འཛམ་བུ་གླིང་འདི་གི་ནང་དུ་ཉིད་ལས་ང་བཅས་གླིང་དཀར་སྟོད་ལུ་སྟབས་བདེཝ་མ་བདེཝ་ག་དེ་སྦེ་ཐོན་ནི་ཨིན་ན་ང་བཅས་ཀྱིས་ཧ་མི་གོ་ཟེར་མས། ག་དེམ་ཅིག་སྦེ་སྟབས་བདེཝ་མ་བདེཝ་ཐོན་པ་ཅིན་ཁྱོད་ར་མ་བཞུགས་པའི་གི་ཤུལ་ལུ་ད་ཨ་ནི་སྦེ་འབད་སོང་པ་ཅིན་ད་དེ་ཚུ་གི་སྐྱིད་སྡུག་ག་དེ་སྦེ་སེལ་ནི་ཨིན་ན། དཀའ་ངལ་ག་དེ་སྦེ་སེལ་ནི་ཨིན་ན། གདོང་ལེན་ག་དེ་སྦེ་འབད་ནི་ཨིན་ན། ད་ཨ་ནི་འདི་ཚུ་ང་བཅས་ཀྱིས་རྩ་དང་པོ་ལས་ར་ཧ་མི་གོ་ཟེར། ད་དེ་འབད་ནི་འདི་གིས་ཏེ་དེ་སྦེ་བཀོ་བཞག་ད་པ་ནི་མི་བཏུབ་པས། ང་བཅས་གླིང་དཀར་སྟོད་ཀྱི་ས་ཆ་འདི་ཕ་ཤུལ་བུ་གིས་འཛིན། ཕ་ཤུལ་བུ་གིས་མནན། གཡས་ཤུལ་ཀོ་ཡིས་མནན། ཕ་ཤུལ་བུ་ཡིས་འཛིན་ཏེ་གི་སྦེ་ཏེ་ང་བཅས་ཀྱི་རྒྱལ་ཁབ་འདི་དེ་ལས་གཅིག་གིས་གཅིག་ལུ་དེ་སྦེ་རྩིས་སྤྲོད་འགྱོ་དགོཔ་ཅིག་ཨིན་ཟེར། ད་ཁྱོད་མ་བཞུགས་པར་སྦེ་ཞིང་ཁམས་ལུ་བྱོན་པ་ཅིན་ཏེ་ང་བཅས་ཕ་ཤུལ་བུ་ཡིས་མནན་ཏེ་གི་སྦེ་འབད་མ་ཚུགས་པར་གླིང་དཀར་སྟོད་ཀྱི་ས་ཆ་འདི་སྟོངམ་ཐོན་ཏེ་གི་སྦེ་རྒྱལ་ཁབ་འདི་བརླག་འགྱོ་ནི་འདི་ལུ་རྒྱལ་ཁབ་འདི་མེདཔ་འགྱོ་ནི་ལུ་ཐད་རི་བ་རི་ར་ཐག་ཆོད་ཟེར་ཨིན་པས་ལགས། གླིང་དཀར་སྟོད་ཀྱི་ས་ཆ་འདི་ཚུ་སྟོངམ་ཐལ། དེ་ལས་ཏེ་རྨ་ཁོག་ཟེར་གླིང་ས་ཨ་ནི་འདི་དེ་ནང་གི་གཞི་ཡོད་རུང་དེ་ལས་ཏེ་སྤང་དང་ཚལ་མ་ལུ་འགྱོ། དེ་ལས་དེ་བཟུམ་སྦེ་ཐང་ཡོད་ག་ཅི་ཡོད་ཟེར་ཅི་རུང་ར་ད་ལོ་ཐོག་འདི་ཚུ་མེན་པར་ག་ར་བཅའ་ཐལ་ཏེ་ཐལ་གོ་རི་རི་ད་ཨ་ནི་སྦེ་འགྱོ་ནི་གི་ཉེན་ཁ་ཡོད་ཟེར་སླབ་མས་ལགས། དེ་བཟུམ་སྦེ་ད་ལྟོ་ང་བཅས་ར་གི་གཞིས་ཆགས་ཏེ་གི་སྦེ་རྒྱལ་ཁབ་ཆགས་སྡོདཔ་ད་ལུ་ད་དེ་ནང་ལུ་ཏེ་གཞིས་ཆགས་སྡོད་མི་འདི་ཚུ་གིས་སྒོ་ནོར་སེམས་ཅན་འདི་ཚུ་གསོ་སྟེ་གི་རྩྭ་ཟ་ས་ཨ་ནི་སྦེ་ཡོད་མི་འདི་རྒྱལཔོ་གེ་སར་ཁྱོད་མ་བཞུགས་པ་ཅིན་འདི་ཚུ་ག་ར་སྟོངམ་ཐལ། དེ་ལས་ཏེ་འབད་ཞིནམ་ད་ལྟོ་ང་བཅས་ར་གི་སྒོ་ནོར་འདི་ཚུ་གི་རྩྭ་ཟ་ས་འདི་ལྟ་མ་རི་དྭགས་སེམས་ཅན་ཤཝ་དང་ཀ་ཤི་ཀ་ཤི་ཨ་ནི་འདི་ཚུ་གི་རྩྭ་ཟ་ས་སྦེ་འགྱོ་ནི་གི་ཉེན་ཁ་ཐད་རི་བ་རི་ཡོད་ཟེར། ད་ང་བཅས་དེ་འབད་ནི་འདི་གིས་ད་ང་བཅས་ཆ་ཁྱབ་ལུ་སྐྱིད་སྡུག་གཟིགས་ཐུགས་རྗེ་གཟིགས་ཏེ་གི་སྦེ་བཞུགས་གནང་ཟེར། ད་དེ་ལས་ལྷག་པའི་གི་ཞུ་བ་གཞན་ཕུལ་ནི་ག་ནི་མེད་ཟེར། ད་ང་བཅས་ཀྱིས་དེ་སྦེ་ར་ཞུ་ནི་ཨིན་ཟེར། ད་ག་དེམ་ཅིག་སྦེ་ད་བཞུགས་ཐབས་མེད་པའི་གི་དུས་ཚོད་ཁར་ཤར་ཅི་རུང་ར་ད་ང་བཅས་གླིང་དཀར་སྟོད་ལུ་ཏེ་ད་ག་དེ་སྦེ་ཟེར་མི་འདི་འབད་ནི་ཨིན་ཟེར། ང་བཅས་ཆ་ཁྱབ་ཀྱིས་ནཱ་ལས་ཕར་ད་ཏེ་རྒྱལ་སྲིད་ག་དེ་སྦེ་སྐྱོང་དགོ་ག། ཆོས་སྲིད་ག་དེ་སྦེ་སྐྱོང་དགོ་ག། དེ་གི་སྐབས་ལུ་ང་བཅས་ར་ཆ་ཁྱབ་ལུ་སྟབས་བདེཝ་མ་བདེཝ་ག་དེ་སྦེ་ཐོན་ག། སྟབས་བདེཝ་མ་བདེཝ་ཐོན་པ་ཅིན་དེ་ནང་ལུ་སྟབས་བདེ་ཏོག་འདི་ཚུ་སེལ་ནི་གི་ག་དེ་སྦེ་འབད་དགོཔ་ཨིན་ན། ཨ་ནི་གི་འདི་ཚུ་གི་ལོ་རྒྱུས་འདི་ཚུ་ཆ་ཚང་སྦེ་ད་རིས་གསུང་བཀའ་དྲིན་བསྐྱང་གནང་ཟེར་སླབ་མས་ལགས། སྤྱིར་བཏང་གི་འཛམ་བུ་གླིང་ དེ་གི་ནང་དོན་ཉིད་ལས་ཏེ་ད་ལྟོ་བོད་ཀྱི་རྒྱལ་ཁམས་འདི་འབད་ནི་འདི་གིས་ད་ཨ་ནི་བོད་ཀྱི་རྒྱལ་ཁབ་འདི་ནང་ལུ་དེ་གི་ནང་དོན་ཉིད་ང་བཅས་གླིང་དཀར་སྟོད་ལུ་སྟབས་བདེཝ་མ་བདེཝ་ད་ཨ་ནི་བཟུམ་གྱི་འཕོ་འགྱུར་འདི་ཚུ་ཏེ་ག་དེ་སྦེ་ཐོན་ག་ཟེར། དེ་ལས་དེ་ནང་གི་དམ་པའི་ཆོས་ཀྱི་བསྟན་པ་སངས་རྒྱས་ཤཱཀྱ་ཐུབ་པའི་གི་མདོ་དང་སྔགས་ཀྱི་གཉིས་ཀྱི་བསྟན་པ་འདི་ཡུན་ག་དེ་སྦེ་གནས་འོང་ག་ཟེར། ཨ་ནི་འདི་ཚུ་གི་ལོ་རྒྱུས། དེ་ལས་ཏེ་དུས་མ་འགྱོ་ཡི་འགྱོ་ཡི། དེ་ལས་ཏེ་རྒྱལ་ཁབ་འདི་ལུ་འགྱུར་ལྡོག་ཨ་ནི་འདི་ཚུ་ཏེ་ག་དེ་སྦེ་ཐོན་ག་སྟབས་བདེཝ་མ་བདེཝ་འདི་ཚུ་གི་ལོ་རྒྱུས་འདི་ཚུ་གསུང་འགག་པ་མེད་པའི་གི་ཐོག་ལས་སྦེ་ཏེ་ཁ་གསལ་སྦེ་གསལ་ཞིང་གསལ་བ་སྦེ་ཏེ་གསུངས་ཏེ་བཀའ་དྲིན་བསྐྱང་གནང་ཟེར། ད་ཨ་ནི་དཔོན་གེ་སར་རྒྱལཔོ་ཁྱོད་ཀྱི་ཐུགས་ཁར་བསྣམས་ད་ཟེར། གསན་པ་ཅིན་གླུ་ཨིན། མ་གསན་པ་ཅིན་ཏེ་གླུ་ལུ་འགྲེལ་པ་རྐྱབ་པའི་སྲོལ་མེད། དེ་འབད་ནི་འདི་གིས་རྒྱལཔོ་རིན་པོ་ཆེ་ལུ་ང་བཅས་ཀྱིས་ཞུ་བ་ཕུལ་དོ་ཟེར། ད་ཨ་ནི་སྦེ་གསུངམ་ད་ལུ་ཏེ་རྒྱལཔོ་གེ་སར་འདི་གིས་གསུངས་ཡི་ཟེར་མས། དེ་གི་ལན་དུ་ཡ་སྲས་ཆུང་མེ་ཏོག་ཀུན་མཛེས་ཟེར། ད་ལྟོ་ཁྱོད་ཨ་ལུ་སྲས་ཆུང་ཀུ་མེ་ཏོག་བཟུམ་ཆ་ཁྱབ་ཟེར་སླབ་མས་ལགས། ད་རྒྱལཔོ་གེ་སར་ང་དག་པའི་ཞིང་ཁམས་ལུ་བྱོན་མི་གི་དུས་ལུ་བབ་ར་བབ་ཅི་ཟེར། དེ་གི་དུས་ཚོད་འདི་ནང་ལུ་ཁྱོད་སྲས་ཆུང་ཀུ་ཁྱོད་ཆ་ཁྱབ་ཀྱིས་ཞུ་བ་ཕུལ་གསོལ་འདེབས་ཕུལ་མི་འདི་བདེན་ཟེར་སླབ་མས། ཁྱོད་ཆ་ཁྱབ་ལུ་དེ་ལས་བདེན་པ་ཡོད་ཟེར་སླབ་མས། ཁྱོད་ཀྱིས་ཨ་ནི་སྦེ་ང་ལུ་གསོལ་འདེབས་ཕུལ་མི་འདི་ད་ཨིན་རུང་ར་གོང་མ་ལྷ་ཡི་གི་ལུང་བསྟན་ཨིན་ཟེར་སླབ་མས། གོང་མ་ལྷ་ཡི་ལུང་བསྟན་འདི་ལུ་གསོལཝ་བཏབ་རུང་མི་ཐུབ་ཟེར་སླབ་མས་ལགས། དེ་རུ་གསོལ་བཏབ་རྩ་དང་སྤུ་ལས་མེད་པའི་གི་ཏེ་རྡོ་རྗེ་གི་གསང་ཆེན་ཨིན། དེ་འབད་ནི་འདི་གིས་ད་མཁའ་འགྲོ་གི་ལུང་བསྟན་གོང་མ་ལྷ་ཡི་ལུང་བསྟན་དུས་ལ་བབ་ཨིན། དེ་འབད་ནི་འདི་གིས་བུ་སེང་ཆེན་གེ་སར་རྒྱལཔོ་ང་ད་མ་བྱོན་པ་ཐབས་ར་མེད་ཟེར། ད་ག་དེ་སྦེ་ཨིན་རུང་ར་ཁྱོད་ཀྱི་ལན་ལུ་ཏེ་ངེ་གི་ཁ་ཐུག་ལས་ཏེ་དེ་བཟུམ་སྦེ་ཡོད་ཟེར་ཞུ་ནི། ད་ཏེ་རྡོ་རྗེ་གླུ་རྡོ་རྗེ་གསང་ལམ་ཟེར་མི་འདི་ལུ་དྲངས་ཞིནམ་ལས་ཏེ་གེ་སར་རྒྱལཔོ་འདི་གིས་ཁོང་ཆ་ཁྱབ་ཀྱི་ཞུ་བ་གི་ལན་འདི་ཏེ་དེ་སྦེ་གསུངས་ཡི་ཟེར་ཨིན་པས་ལགས། ཨོཾ་མ་ཎི་པདྨེ་ཧཱུྃ་ཧྲཱིཿ། ད་རྣམ་པ་གི་གནས་སྟངས་འདི་ཚུ་ཏེ་མ་འོངས་བོད་ཀྱི་མ་འོངས་པའི་གི་བསྟན་པའི་གི་འཕོ་འགྱུར་བཟུམ་འདི་ཡར་མགུ་ལས་མར་ཡང་ལོག་ཅི་ར་ཐོན་ཏེ་སྨོ་ལགས། ད་ལྟོ་ད་ཨ་ནི་ལས་ད་རེས་ཚར་གཅིག་ཐོན་ནི་ཨིན་པས། ད་སྐྱབས་དཀོན་མཆོག་གསུམ་ལ་གསོལ་བ་འདེབས་ཟེར། ད་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་ཕོ་བྲང་བསམ་འགྲུབ་སྟག་རྩེ་ཟེར་མི་འདི་ནང་ཨིན་ཟེར། ཏེ་ང་མ་ཤེསཔ་བཟུམ་ཅིག་འབད་བ་ཅིན་གླིང་གི་དཔོན་ཏེ་གེ་སར་རྒྱལཔོ་ཨིན་ཟེར། གླུ་འདི་གླུ་ངོ་མ་ཤེསཔ་བཟུམ་ཅིག་འབད་བ་ཅིན་རྒྱལ་པོའི་གི་རྡོ་རྗེ་གསང་ལམ་ཟེར་མི་འདི་གི་ཏེ་ང་ད་ལུ་དྲངས་ཞིནམ་ལས་ཏེ་གསུངས་དོ་ཟེར་མས་ལགས། ད་རྨ་ཁོག་གླིང་ས་ཡི་ལྟེ་བ་རྨ་རི་ད་དེ་གི་རྒྱལ་ཁབ་ཀྱི་ས་མཚམས་སླབ་མས་ལགས། ཡར་ཁ་ཐུག་ལུ་མར་ཡར་སུ་རྒྱ་གར་དབུས་ལུ་ཟུར་ཏེ་གི་སྦེ་ཡོད་ཟེར་སླབ་མས། ཕྱོགས་གཅིག་གི་ཁ་ཐུག་རྒྱ་གར་ཆོས་དབྱངས་གླིང་ལ་དྭགས་ཟེར་ཏེ་གླིང་དང་རྒྱ་གར་ས་མཚམས་ཡོད་ནི་འདི་གིས་རྒྱ་གར་གྱི་ཆོས་ཀྱི་དབྱངས་འདི་ཚུ་གླིང་ལུ་དར་ཏེ་ཡོད་ཟེར་སླབ་མས་ལགས། དེ་ལས་ལོག་ཡར་གཅིག་གི་ཁ་ཐུག་ལུ་ཏེ་རྒྱ་ནག་ལུ་འདུག་མེན་ན། རྒྱ་ནག་དང་ཁམས་འདི་ཚུ་ཏེ་ས་མཚམས་འདུག་པ་སྨོ། ད་རེས་ནངས་པ་ཡང་འདུག། ཨ་ནི་འབད་ནི་འདི་གིས་རྒྱ་ནག་རྒྱལ་པོའི་གི་ཁྲིམས་ཀྱི་གནོན་འདི་གིས་སྦེ་ཁྲིམས་དམ་དྲག་སྦེ་ཨ་ནི་སྦེ་ཡོད་པའི་ལོ་རྒྱུས་མས། དེ་ཁར་བོད་དང་རྒྱ་མི་མཐུན་ལམ་ཡོད་པའི་གི་སྐབས་ལུ་ཨིན་པས། ད་ལོག་གཅིག་གི་ཡར་ཁ་ཐུག་ལུ་དེ་ལས་ད་ལྟོ་ཁོང་ཁམས་ཀྱི་ཁ་ཐུག་སྦེ་ཏེ་ཡར་བོད་ཀྱི་ཁ་ཐུག་ལུ་ད་ཨ་ནི་སྦེ་ཏེ་ཟུར་ཏེ་ཡོད་ཟེར། ད་ས་མཚམས་འདྲེས་ཏེ་ཡོད་དོ་མས། དེ་འབད་ནི་འདི་གིས་བོད་ཀྱི་ནོར་གྱི་གཏེར་འདི་ཚུ་གླིང་ལུ་བབས་ཏེ་གི་སྦེ་ཡོད་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་རྒྱ་གར་གྱི་པཎ་གྲུབ་80ཐམ་པ་འདི་དུས་གཅིག་ལུ་སྤྲུལ་པ་སྟོན་ཏེ་གི་སྦེ་ང་བཅས་གླིང་གི་ས་གོ་ནང་ལུ་བསྟན་པ་དང་སེམས་ཅན་གྱི་འགྲོ་དོན་དེ་ལས་ཏེ་དྲག་པོའི་གི་ཕྲིན་ལས་ཀྱི་ཐོག་ལས་བསྐྱང་ནི་གི་དོན་དག་ལུ་ད་ཨ་ནི་སྦེ་བྱོན་ཅི་ཡོད་ཀྱི་ས་གོ་ཅིག་ཨིན་ཟེར་སླབ་མས་ལགས། སངས་རྒྱས་ཀྱི་བསྟན་པ་དེ་དར་སའི་གི་ས་གོ་ཅིག་ཨིན་ཟེར། ད་ད་ལྟོ་ནཱ་གླིང་གི་འཁོར་ལོས་སྒྱུར་བའི་རྒྱལཔོ་ང་ཟེར་སླབ་མས་ལགས། ད་ཨ་ནི་གླིང་གི་ས་ཆ་འདི་ཨིན་ཟེར་མས། ད་ཁྱེད་ཆ་ཁྱབ་ནཱ་ལུ་ཉན་ཤིག་ཟེར་སླབ་མས། ད་ཡར་མཐོ་རྒྱལཔོ་འབད་རུང་འཁོར་ལོས་སྒྱུར་བའི་རྒྱལཔོ། དེ་ལས་མར་དེ་ལས་ཏེ་དམའཝ་གི་དེ་ལས་མར་ནོར་འཚོ་མི་ནོར་རྫིཔ་བཟུམ་ཅིག་ཡན་ཆད། དེ་བཟུམ་སྦེ་ད་ག་དང་ག་ཨིན་ཟེར་ཅི་རུང་ར་ག་ར་ཤི་དགོ་པའི་གི་རང་བཞིན་ར་ཨིན་ཟེར་མས། མཐོ་དབང་ཤེད་དཔོན་ཟེར་ང་བཅས་རྫོང་ཁ་ནང་བཟུམ་ཅིག་འབད་བ་ཅིན་དེ་ལས་ཏེ་དམའཝ་མར་དེ་ལས་ཏེ་ནོར་རྫིཔ་ཅིག་མན་ཆད་ཡན་ཆད་ཟེར་སླབ་དོ་བཟུམ་ཅིག་མས། ཨ་ནི་འདི་ཚུ་ག་ར་ཨིན་རུང་ར་ཚར་གཅིག་ཤི་ར་ཤི་དགོ་ཟེར་སླབ་མས་ལགས། ཏེ་དེ་བཟུམ་སྦེ་ཏེ་རྒྱལཔོ་ང་སངས་རྒྱས་ཨིན། སངས་རྒྱས་ཀྱི་སྤྲུལ་པ་ཨིན་ཟེར་ཅི་རུང་ར་ད་དུས་ལུ་བབ་པའི་སྒང་ལས་ང་འགྱོ་ནི་གི་དུས་ཚོད་འདི་ལུ་ཏེ་རན་ར་རནམ་ཨིན་ཟེར། ད་ཁྱོད་གླིང་གི་སྲས་ཆུང་མེ་ཏོག་བཟུམ་ཆ་ཁྱབ་ཟེར་སླབ་མས་ལགས། ཏེ་ང་གིས་ཁྱེད་ཆ་ཁྱབ་བློས་བཏང་སྟེ་གི་སྦེ་ ང་ཁྱེད་ཆ་ཁྱབ་ལུ་བདག་མེད་སྦེ་བཀོ་བཞག་དགོ་མནོ་སྟེ་གི་སྦེ་བཀོ་བཞག་དགོ་མནོ་ཡི་གི་སེམས་འདི་ཏེ་ང་ལུ་མེད་ཟེར་སླབ་མས་ལགས། ཏེ་ཨིན་རུང་ར་ཏེ་ང་རའི་གི་སྐུ་ཉིད་ཀྱི་འགྲོ་དོན་འདི་ད་ཨ་ནི་སྦེ་རྫོགས་ར་རྫོགས་ཏེ་གི་སྦེ་དེ་གི་དུས་ལུ་བབས་ཨིན་པས་ཟེར། དེ་འབད་ནི་འདི་གིས་ཏེ་ང་ཡང་ད་དག་པའི་ཞིང་ཁམས་ལུ་མ་བྱོན་པར་ཏེ་ང་ལུ་རང་དབང་མིན་འདུག་ཟེར། ད་ང་དག་པའི་ཞིང་ཁམས་ལུ་འགྱོ་ཡི་གི་ཤུལ་མ་ལུ་ད་ཁྱེད་གླིང་དཀར་སྟོད་ལུ་སྡོད་མི་གི་ཆ་ཁྱབ་སེམས་ཁྲལ་འབད་མི་དགོ་ཟེར་མས། ཚ་གྱང་ལང་མི་དགོ་ཟེར། ད་ཁྱེད་ར་ཆ་ཁྱབ་ཀྱིས་གསོལཝ་བཏབ་ཤེས་པ་ཅིན་མནོ་བསམ་བཏང་ཤེས་པ་ཅིན་ཏེ་བུ་གེ་སར་རྒྱལཔོ་ང་འཁོར་འདས་ག་ཏེ་བཞུགས་རུང་ར་ཏེ་ཁྱེད་ཀྱིས་ད་ཅི་ཁ་ལུ་ནམ་ར་འབད་ཟེར་ཅི་རུང་ར་ཏེ་མཇལ་ཚུགས་ཟེར། ང་འཁོར་འདས་ག་ཏེ་ལས་ཕར་ཡང་ང་ཁྱབ་སྦེ་སྡོད་འོང་ཟེར། དེ་བཟུམ་སྦེ་བླ་མ་ཨོ་རྒྱན་པདྨ་དང་རྒྱལཔོ་གེ་སར་ང་དབྱེར་མེད་ཨིན་ཟེར་སླབ་མས་ལགས། དེ་འབད་ནི་འདི་གིས་ང་སྒོམ་རུང་སྒོམ་བླ་མ་ཨོ་རྒྱན་པདྨ་སྒོམ་རུང་སྒོམ་དབྱེར་མེད་ཀྱི་ཐོག་ལུ་སྒོམ་ཞིནམ་ལས་ཁྱེད་ར་ནམ་དྲན་མི་ཚེ་སྤྱི་བོའི་གཙུག་ལུ་སྒོམ་པ་ཅིན་ང་ཁྱེད་སྤྱི་བོའི་གཙུག་ལུ་དུས་ནམ་དང་ནམ་ར་ནམ་ར་འབད་ཟེར་ཅི་རུང་བཞུགས་འོང་ཟེར། བྱིན་རླབས་དང་ཐུགས་རྗེ་གི་ལྕགས་ཀྱུ་གིས་སྦེ་ཁྱེད་ཆ་ཁྱབ་ཚེ་འདི་དང་ཕྱི་མ་གཉིས་ལུ་ར་ཏེ་ང་གིས་མི་བཏང་ཟེར། ད་སྐྱིད་སྡུག་སྡུག་བསྔལ་ག་ཅི་བྱུང་ཟེར་ཅི་རུང་ར་ད་ང་ཡང་མངོན་སུམ་སྦེ་ར་ཁྱེད་ཀྱི་སྐྱིད་སྡུག་སེལ་བར་བྱོན། ཏེ་དེ་སྦེ་མེན་ཟེར་ཅི་རུང་ར་དེ་ལས་ཏེ་བརྒྱུད་པའི་སྒོ་ནས་སྦེ་ཁྱེད་ཆ་ཁྱབ་ཀྱི་སྐྱིད་སྡུག་དཀའ་ངལ་འདི་ང་གིས་སེལ་ར་སེལ་འོང་ཟེར། ད་ཁྱེད་གླིང་གི་སྲས་ཆུང་ཀུ་སྤུན་གསུམ་དང་དེ་ལས་ཏེ་གླིང་གི་དེ་ལས་ཏེ་དཔའ་ཐུལ་དེ་ལས་ཤུལ་མ་ཡོད་མི་གི་ད་ཨམ་ཨིན་རུང་ག་ཅི་ཨིན་རུང་སྲསམོ་ཁྱེད་ཆ་ཁྱབ་ཟེར་སླབ་མས་ལགས། ད་ཁྱེད་ཆ་ཁྱབ་དང་ང་ལས་ཀྱི་འབྲེལ་བ་གིས་སྦེ་ཚེ་འདི་དང་ཕྱི་མ་གཉིས་ལུ་ར་ཏེ་འབྲེལ་བ་མེད་སྨ་རེ་ཟེར་སླབ་མས། དེ་འབད་ནི་འདི་གིས་ཁྱེད་ར་ཆ་ཁྱབ་ཀྱིས་བླ་མ་ཨོ་རྒྱན་པདྨ་འབྱུང་གནས་དང་ང་དབྱེར་བ་མེད་པ་སྦེ་སྒོམ་གསོལཝ་བཏབ་ཟེར་མས། ཏེ་ངེ་གི་ཁ་ཐུག་ལས་ཁྱེད་ཆ་ཁྱབ་ཚེ་འདི་དང་ཕྱི་མ་གཉིས་ཆ་ལུ་ར་ཏེ་ངེ་གི་སྐྱབས་ཀྱི་འོག་ལས་ཏེ་མི་བཏང་ཟེར། ད་གླིང་གི་བསྟན་པ་ང་མེད་པའི་གི་ཤུལ་ལུ་གླིང་གི་བསྟན་པ་རྒྱལ་ས་འདི་མཐའ་ནས་སྐྱོང་མི་འདི་བཀའ་བློན་འདན་མ་བྱང་ཁྲ་འདི་ལུ་ཕོགཔ་ཨིན་ཟེར་མས། དེ་འབད་ནི་འདི་གིས་ད་བཀའ་བློན་འདན་མ་བྱང་ཁྲ་འདི་ལུ་དེ་ལས་ཏེ་ལོ་རྒྱུས་ཅིག་གསུངམ་མས་ཡ། ད་བཀའ་བློན་འདན་མ་བྱང་ཁྲ་ཁྱོད་གླིང་གི་དཔའ་ཐུལ་གྱི་མཐའ་འདི་བསྡུ་ཡི་དེམ་འདི་ཁྱོད་ཀྱིས་བསྡུ་དགོ་ཟེར། ཁྱོད་ཕྲང་ཕྲང་ས་ར་ཁྱོད་དག་པའི་ཞིང་ལུ་བྱོན་ཆོག་ཆོག་མེད་ཟེར། དགུང་ལོ་ག་དེམ་ཅིག་བགྲེས་རུང་ར་གླིང་གི་དཔའ་ཐུལ་ག་ར་གི་མཐའ་འདི་ཁྱོད་ཀྱིས་བསྡུ་ཞིནམ་ལས་ཤུལ་མ་ཤུལ་མ་ཁྱོད་སྡོད་དགོ་ཟེར། ད་གླིང་དཀར་སྟོད་ཀྱི་ས་གནས་གནས་ག་གནས་ག་ག་དེ་སྦེ་ཡོད་ག་སྒར་དམ་དྲག་ག་དེ་སྦེ་ཡོད་ག་ཨ་ནི་འདི་ཚུ་ནང་ལུ་དཀའ་ངལ་ཡོད་སྟབས་མ་བདེཝ་འདི་ཚུ་ག་ར་ཁྱོད་ཀྱིས་སོར་དགོ་ཟེར་སླབ་མས་ལགས། ཨ་ནི་འབད་དགོ་ཟེར་སླབ་མས། དེ་ལས་ད་གླིང་གི་དཔའ་ཐུལ་30་ཟེར་ཨ་ནི་འདི་ཚུ་གཤགས་རིམ་པ་བཞིན་དུ་འགྱོཝ་ད་ལུ་ཨ་ནི་འདི་ཚུ་གི་ཐུགས་རྟེན་མཆོད་རྟེན་སྐུ་གདུང་མཆོད་རྟེན་འདི་ཚུ་ཡང་གླིང་དུ་བཞེངས་ནི་གི་དེ་ལས་ཏེ་གོ་སྐབས་ལུང་བསྟན་འགན་ཁུར་འདི་ཏེ་ཁྱོད་ལུ་བབས་ཨིན། ཨ་ནི་འདི་ཚུ་ག་ར་ཁྱོད་ཀྱིས་མ་བཏུབ་བཏུབ་སྦེ་སྒྲུབ་སྦེ་འབད་དགོ་ཟེར། ད་འདི་གི་ཤུལ་ད་འདི་འབདན་ཏེ་ཁྱོད་ར་གིས་ཐུགས་བཞེད་ག་དེ་སྦེ་གནང་དོ་བཟུམ་དེ་ལས་དེ་བཟུམ་སྦེ་ཁྱོད་ར་གི་འགྲོ་དོན་དེ་ལས་ལུང་བསྟན་ག་ལུ་ཡོད་ག་ཨ་ནི་གི་སྤྱོད་པ་ལུ་ནམ་ར་བྱོན་རུང་དེ་ལས་བྱོན་ཟེར། ད་གླིང་དཀར་སྟོད་ཀྱི་ས་ཆ་འདི་ནང་ལུ་ཁྱེད་ཆ་ཁྱབ་ལུ་ཏེ་ལོ་རྒྱུས་ཅིག་སླབ་ནི་ཡོད་ཟེར་མས། ཏེ་ནཱ་ལས་ཕར་ད་གི་ལོ་རྒྱུས་ཅིག་ཏེ་དེ་ཚེ་དགའ་ལྡན་གྱི་ཨ་ནི་དགའ་ལྡན་ཆོས་སྐྱོང་བེར་ནག་ཟེར་མི་འདི་གིས་ལུང་བསྟན་བཞག་སྟེ་སྨོ་ཤིག་ལགས། ད་རྒྱལཔོ་གེ་སར་འདི་གིས་གསུངམ་ཨིན་པས། ད་ནཱ་ལས་ཕར་ད་འདི་གླིང་གི་རྒྱལ་རབས་13་ཚུན་ཚོད་ཀྱི་བར་ན་ཀོ་ལུ་ཕར་ལས་རྒྱལ་ཁབ་གཞན་གྱིས་ཚུར་དམག་རྐྱབ། ནཱ་ལས་ཕར་ད་འདི་གིས་སྦེ་དམག་རྐྱབ་སྟེ་གིས་སྦེ་ཕར་འགྱོ་དགོ་པའི་གི་སྟབས་མ་བདེཝ་སྦོམ་རྩ་དང་སྤུ་ལས་ར་མི་ཐོན་ཟེར། ས་མཚམས་ཚུ་ནཱ་ལས་ཕར་ལུ་ཨ་ཙི་རེ་སྟབས་བདེཝ་མ་བདེཝ་ཆུང་ཀུ་རེ་ཐོན་ནི་མ་གཏོགས་ཅིག་ལུ་རྒྱལ་ཁབ་ནཱ་ལས་ཕར་ད་བཅོམ་ཕར་ལས་ཚུར་ད་བཅོམ་ཨ་ནི་བཟུམ་གྱི་མི་འོང་ནི་འདི་ཏེ་ཐག་ཆོད་སྦེ་ཅིག་ཨིན་ཟེར་སླབ་མས་ལགས། ད་ཁྱེད་ཚ་གྱང་ལང་མི་དགོ་ཟེར། ད་དུས་ཚོད་མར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 ་འགྱོ་ཡི་འགྱོ་ཡི་སྦེ་ངང་ལས་ཏེ་འཛམ་བུ་གླིང་གི་ས་ཆ་ག་ཏེ་ནང་འབད་ཟེར་ཅི་རུང་ར་དེ་ལས་ཏེ་སྟབས་བདེཝ་མ་བདེཝ་གནམ་མེད་ས་མེད་དམག་འཁྲུག་ལང་སྟེ་གིས་སྦེ་ད་དུས་རབས་20་གི་ནང་ན་མར་ལུ་མཇུག་ལས་མར་ལུ་ག་དེམ་ཅིག་དམག་འཁྲུག་ཐོན་ཨ་ནི་ཚུ་ཨིན་མས། ཏེ་ད་ང་བཅས་གླིང་ལུ་རྐྱངམ་ཅིག་མེན་པར་ད་ཨ་ནི་ནང་ལུ་དམག་འཁྲུག་ལང་སྟེ་གིས་སྦེ་ཕྱོགས་ག་ཏེ་ལས་ཕར་ཡང་འཛམ་བུ་གླིང་ག་ཏེ་ལས་ཕར་ཡང་ད་ཨ་ནི་བཟུམ་སྦེ་དེ་ལས་ཏེ་དམག་འཁྲུག་ལང་འོང་ཟེར་མས། ད་མི་གི་སེམས་ཁ་ལུ་རྒྱལ་འགོང་ཞུགས་ཏེ་གིས་སྦེ་མི་གི་སེམས་ཁ་ལུ་བདུད་ཞུགས། མི་གི་སེམས་ཁ་ལུ་དམ་སྲི་རྒྱལ་འགོང་འདི་ཚུ་ཞུགས་ཏེ་གིས་སྦེ་ད་དེ་ལས་ཏེ་དེ་ནང་ལུ་གཅིག་གིས་གཅིག་ལུ་ལེགས་པའི་ཡོན་ཏན་ཟེར་མི་འདི་རྩ་ལས་མ་མཐོང་། ཁོ་ང་མཐོ། ཁོ་ང་དྲག། ཁོ་ང་སྦོམ་ཟེར་ཨ་ནི་བཟུམ་སྦེ་ རྒྱལ་ཁབ་འབད་རུང་གཅིག་བ་གཅིག་སྟོབས་ཤུགས་ཆེ། གཅིག་བ་གཅིག་ཨ་ནི་སྦེ་དྲག་ཟེར་ཞིནམ་གཅིག་གིས་གཅིག་ལུ་རྩ་དང་སྤུ་ལས་རེ་ནི་མནོ་བསམ་མི་བཏང་པར་གཅིག་གིས་གཅིག་ལུ་དབང་ཤུགས་བཙོང་གཅིག་གིས་གཅིག་ལུ་ཐལ་བ་བརླག་ནི་གི་ཨ་ནི་བཟུམ་ཙང་ཙང་འབད་དེ་གིས་སྦེ་ལཱ་ག་ར་བསད་ནི་བརྡུང་ནི་ལ་སོགས་པ་མི་དགེ་བ་བཅུ་ལུ་ད་ཨ་ནི་སྦེ་བརྩོན་པའི་གི་དུས་ཚོད་ཐོན་འོང་ཟེར། ད་དེ་ལས་ཏེ་ཆོས་སངས་རྒྱས་ཀྱི་བསྟན་པ་འདི་ཚུ་མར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 ་འགྲིབ། ཆོས་སངས་རྒྱས་ཀྱི་བསྟན་པ་ལུ་དད་པ་ཡོད་མི་ཉུང་སུ་ཉུང་སུ། དེ་ལས་ལོག་ལྟ་སྐྱེ་མི་གི་མང་སུ་མང་སུ། ད་ཨ་ནི་སྦེ་ཐོན་འོང་ཟེར་མས། དེ་ལས་དགེ་འདུན་གྱི་སྡེ་གི་ནང་ན་ལུ་སྡོམ་པ་དམ་ཚིག་ཚུལ་ཁྲིམས་སྲུང་མི་དེ་ལས་ཏེ་ཉུང་སུ་ཉུང་སུ། དེ་ལས་ཨ་ནི་སྦེ་ཐོན་འོང་ཟེར་སླབ་མས། དེ་ལས་ཏེ་ནང་ན་ལུ་དེ་ལས་དགེ་འདུན་གྱི་སྡེ་གི་ནང་ན་ལུ་དམག་འཁྲུག་རྒྱུ་ལོ་ཡོད་མི་བཟུམ་སྦེ་དེ་ལས་དམག་རྐྱབ་སྟེ་བོད་ལུ་ཨ་ནི་སྦེ་ཐོན་ནི་མེན་ན་སྨོ་ཤིག་ལགས། བོད་ལུ་ཅིག་ཁ་ལས་སེར་དམག་ཟེར་དེ་ལས་བོད་ལུ་ཅིག་ཁ་ལས་དེ་ལས་རྒྱུ་ལོ་འདི་ཚུ་དེ་ལས་ཏེ་དམག་རྐྱབ་སྟེ་ཨ་ནི་སྦེ་འབད་དགོ་པའི་གི་དུས་ཚོད་ཤར་ནུག་པ། ཨ་ནི་འདི་ཚུ་གི་ལོ་རྒྱུས། ད་དེ་ལས་ཏེ་འབྱུང་བ་བཞི་གི་ད་ཨ་ནི་སྦེ་དགྲར་ལངས་ཏེ་གིས་སྦེ་དེ་ལས་ཏེ་ས་རུད་ཆུ་རུད་དེ་བཟུམ་སྦེ་ཏེ་མེ་རྐྱེན། དེ་ལས་དེ་བཟུམ་སྦེ་ཏེ་ད་འབྱུང་བ་བཞི་དགྲ་ལུ་ལངས་ཏེ་གིས་སྦེ་རླུང་འཚུབ་ཨ་ནི་འདི་ཚུ་གི་རྐྱེན་ངན་པ་འདི་ཚུ་ཏེ་འདྲ་མ་འདྲ་ཅིག་ད་ཨ་ནི་སྦེ་དེ་ལས་ཏེ་ཐོན་འོང་ཟེར་ཨིན་པས་ལགས། དེ་ལས་ཏེ་རྒྱལ་རིགས་ཨ་ནི་འདི་ཚུ་དེ་ལས་ཏེ་སེམས་ཁ་ལུ་ཨ་ནི་ཞུགས་ཏེ་གིས་སྦེ་རྒྱལཔོ་གིས་མི་སེར་བཅོམ། མི་སེར་སྡུག་བཏང་། ཨ་ནི་སྦེ་དེ་ལས་གཞན་ཁ་ལུ་ཡང་གཅིག་གིས་གཅིག་མ་རངས་པར་ཕར་བཅོམ་ཚུར་བཅོམ་སྟེ་གིས་སྦེ་ད་ཨ་ནི་གི་དུས་ཚོད་ནང་ལུ་ཏེ་རྒྱལ་ས་འདི་ཚུ་ཏེ་རིམ་པ་བཞིན་དུ་སྟོངམ་འགྱོ་འོང་ཟེར་སླབ་མས་ལགས། རྒྱལཔོ་ཟེར་མི་ཚུ་གི་མིང་འདི་ཚུ་མ་པ་ལས་ར་མེདཔ་སྦེ་ཨ་ནི་སྦེ་འགྱོ་ནི་གི་དུས་ཚོད་ཐོན་འོང་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ངོ་མ་བདུད་ཨིན་པ་ལུ་དེ་ལས་ཏེ་བདུད་མི་སྦེ་བཟུམ་སྦེ་ད་ཨ་ནི་སྦེ་ལུང་བསྟན་བཟུམ་ཅིག་བཞག་ནུག་ལགས། མི་མ་མི་ཟེར་མི་ཅིག་གིས་མི་ཨ་ནི་བཟུམ་ཅིག་གིས་འབད་མི་ཅིག་གིས་ད་ཨ་ནི་འདི་ལ་ལུ་གིས་སླབ་ནི་འདུག། ད་ཨ་ནི་རྒྱ་མི་གིས་ཏེ་བོད་ཀྱི་རྒྱལ་ཁབ་འདི་དབང་ནི་གི་ལུང་བསྟན་བཟུམ་འདི་ཚུ་ཨིན་ཟེར། ཨ་ནི་གི་ཏེ་རྒྱ་སྟག་ཟེར་རྒྱ་ནག་གི་རྒྱ་གར་གྱི་སྟག་ཟེར་འདུག་པ་ལགས། ཨ་ནི་མི་གིས་འདི་གིས་འབད་ཞིནམ་ཤར་ཕྱོགས་ནག་པོ་ཁྲི་ལ་འགྱིང་ཟེར་ཏེ་ཕྱོགས་ཤར་གྱི་ཁ་ཐུག་ལས་ད་ཨ་ནི་བཟུམ་གྱི་དབང་ནི་གི་ལོ་རྒྱུས། རྒྱ་སྟག་དང་མི་ཕྱོགས་བཅུར་འགྱིང་ཟེར་ཏེ་ཕྱོགས་བཅུ་ལུ་སྟག་གིས་སེམས་ཅན་འདི་ཚུ་བཟུང་ཟ་ནི་བཟུམ་སྦེ་མིག་ཏོ་ལྟ་དོ་བཟུམ་སྦེ་ཕྱོགས་ཤར་ནས་ཨ་ནི་སྦེ་འོང་ཞིནམ་སྦེ་དཔའ་རྩལ་ངོམ་ཐོན་འོང་ཟེར། རབ་བྱུང་བཞི་ལྕགས་བྱི་ལོར་བོད་ཁམས་མི་སྡེ་སིལ་བུར་གཏོར་ཟེར་ཏེ་ཨ་ནཱ་ལུ་འདུག་ལགས། དེ་ལས་ཏེ་བོད་འདི་ཚུ་བདེ་ཏོག་ཏོ་སྦེ་མེད་པར་སྦེ་གཏོར་བཏང་འོང་ཟེར། བོད་རྒྱལ་ཁབ་འདི་སིལ་བུར་སྦེ་ཨ་ནི་ང་བཅས་ར་ཆ་ཁྱབ་ནང་ན་ལུ་བློ་མཐུན་སེམས་མཐུན་མེདཔ་ད་རྒྱལ་ཁབ་འདི་ཉེན་ཁ་ཡོད་ལགས། འདི་བོད་ཀྱི་རྒྱལ་ཁབ་འདི་ཏེ་ཨ་ནི་སྦེ་གཏོར་འགྱོ་མི་འདི་གཅིག་འདི་ཁོང་ར་ནང་ན་ལུ་གནམ་མེད་ས་མེད་ཆོས་ལུགས་ཀྱི་བྱུག་ཆོས་ལུགས་ཀྱི་བྱུག་ས་སྐྱ་རྙིང་མ་དགེ་ལུགས་བཀའ་བརྒྱུད་ཨ་ནི་མ་མཐུན་པར་ཁོ་ངེའི་བླམ་འདི་མཐོ་ལོ་ངེའི་ང་བ་འདི་ཁོ་བླམ་འདི་སྦོམ་ལོ་ཟེར། ད་ཨ་ནི་ཆོས་དང་སྲིད་གཉིས་ཀྱི་མགུ་ཏོ་འདི་ཏེ་བླམ་ལུ་གཏོད། དེ་ལས་བླམ་འདི་ཚུ་གིས་དགོ་དགོ་པའི་རང་གི་ཆོས་འདི་རྐྱངམ་ཅིག་ཤེས། ཨ་ནི་མེན་ནི་མེན་པར་སྲིད་འཁྲབ་སྟེ་བླ་མ་གིས་སྲིད་འཁྲབ་པའི་སྒང་ལས་དེ་ལས་མི་སྡེ་ཚན་སྡེ་ཚན་སྦེ་གནམ་མེད་ས་མེད་སོང་། དེ་ལས་ཏེ་ངེ་གི་ཨིན་ལོ་ཆོས་ཀྱི་ཨིན་ལོ་ཟེར་སྒང་ལས་དེ་ལས་ཏེ་མི་ང་གི་འགྲོ་བ་མི་མར་འོག་ལུ་སྡོད་མི་ཚུ་ལུ་སྡུག་བཅུག་སྟེ་གི་སྦེ་མཐའ་མ་རྒྱལ་ཁབ་ལུ་གནོད་བསྐྱལ་འོང་མས་ལགས། ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ཆོས་འབད་མི་གིས་ཆོས་ར་འབད། དེ་ལས་ད་རུང་ཆོས་འབད་མི་གིས་སྲིད་འདི་ལུ་ལགཔ་མ་འཆང་པའི་སྒང་ལས་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ཆུང་ཀུ་ཅིག་འབད་རུང་ད་ཨ་ནི་སྦེ་གནས་མི་འདི་ཨ་ནི་ཨིན་པས། ཧེ་མ་ཞབས་དྲུང་རིན་པོ་ཆེ་གིས་བཙུགས་པའི་སྒང་ལུ་སྲིད་དང་ཆོས་འདི་ད་རུང་སླ་བསྲེ་མ་རྐྱབ་པར་ཏེ་ཆོས་འདི་ཆོས་སྲིད་འདི་སྲིད་སྦེ་ཆོས་ཀྱི་དབུ་ཁྲིད་རྒྱལ་ཁབ་སྐྱོང་མི་འདི་རུང་སྡེ་སྲིད་ཟེར་སོ་སོ་བཀལ། དེ་ལས་ཏེ་ཆོས་ཀྱི་དབུ་ཁྲིད་རྗེ་མཁན་ཟེར་སོ་སོ་སྦེ་བཀལ་སྦེ་ཨ་ནི་སྦེ་འབད་ནི་འདི་དེ་སྦེ་གནས་ནུག། ཏེ་ཤུལ་མ་འབད་སྒང་ལས་ཏེ་ང་བཅས་ར་གི་ཏེ་རྒྱལ་བརྒྱུད་འདི་ཚུ་བྱོན་མི་འདི་ཨ་ནི་སྦེ་འབད་སྒང་ལས་ཏེ་ཆོས་ལུགས་ཀྱི་བྱུག་འདི་ག་དེ་སྦེ་ཐོན་རུང་གཏམ་པ་འདི་ག་དེ་སྦེ་ཐོན་རུང་ར་ང་བཅས་རྒྱལ་ཁབ་འདི་ཅིག་ཨ་ནི་སྦེ་གནས་ཚུགས་མི་འདི་ཨ་ནི་མས། དེ་མེན་པ་ཅིན་ང་བཅས་ར་ཆོས་འབད་མི་ཆ་ཁྱབ་ཀྱི་སེམས་ཁ་ལུ་ད་ཨ་ནི་ཞུགས་པའི་སྒང་ལས་ཏེ་གནམ་མེད་ས་མེད་ཏེ་ཆོས་ཀྱི་བྱུག་འདི་གིས་སྦེ་རྒྱལ་ཁབ་མི་སེར་བརྡབ་གསིག་རྐྱབ་མས་པ། ཨ་ནི་བཟུམ་ཏེ་བོད་ལུ་ཡང་ཏེ་ངོ་མ་ཏེ་རྒྱལ་ཁབ་ཤོར་དགོ་མི་འདི་ཅིག་ཨ་ནི་ཨིན་ཟེར་ཁོང་ར་ཆ་ཁྱབ་ཀྱིས་རུང་ལོ་ཅིག་ར་གསུངས་འདུག། ཧེ་མ་ཡང་ཏེ་ཆོས་ལུགས་ཀྱི་བྱུག་འདི་གིས་སྦེ་ལ་ལུ་གིས་དེ་ལས་རྒྱ་མི་ལུ་ཕར་མགུ་བཏུད། ལ་ལུ་གིས་སོག་པོ་མོང་གོ་ལིན་ལུ་མགུ་བཏུད། དེ་ལས་ལ་ལུ་གིས་དོ་རུང་དེ་ལས་ཏེ་གཞན་ལུ་ཏེ་མགུ་བཏུད་ཞིནམ་སྦེ་ཏེ་ཡར་བོད་ལུ་དམག་རྐྱབ་ཅི་ར་དེ་ལས་ཏེ་ཁོང་ར་གི་བོདཔ་འདི་ཚུ་བསད་ཨ་ནི་སྦེ་འབདཝ་མས། ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་གི་ནང་ན་ལུ་བྱུག་འདི་ཐོན་ནུག་ཏེ་ད། ནུབ་ཕྱོགས་དང་ཤར་ཕྱོགས་མ་འཆམ། ཤར་ཕྱོགས་དང་ཤར་ཕྱོགས་མ་འཆམ། ཤར་དང་ལྷོ་མ་འཆམ། ལྷོ་དང་ནུབ་མ་འཆམ་སྦེ། དེ་འབདཝ་ད་ལུ་ང་བཅས་ར་ཆ་ཁྱབ་ར་གཅིག་གིས་གཅིག་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ འདུག་སྨོ་ཤིག་ལགས། ཕར་ཤར་ཕྱོགསཔ་དང་བུམ་ཐང་མ་འཆམ་ད་ཏེ་བུམ་ཐང་གིས་ནཱ་ནུབ་ཕྱོགས་ལས་དམག་རྐྱབ་ཚུགས་ཏེ་གི་སྦེ་ཤར་ཕྱོགསཔ་དང་དམག་རྐྱབ། ད་ཨ་ནི་བཟུམ་སྦེ་དེ་བཟུམ་སྦེ་སྤ་རོཔ་དང་ཧཱཔ་མ་འཆམ་པ་ཅིན་སྤ་རོ་པ་གིས་ཐིམ་ཕུག་ལས་དམག་རྐྱབ་ཚུགས་ཏེ་གི་སྦེ་ཧཱཔ་དང་གཅིག་ཁར་དམག་རྐྱབ། ག་དེ་སྦེ་ཨིན་རུང་ང་བཅས་ར་ཆ་ཁྱབ་གཅིག་གིས་གཅིག་ནང་ན་ཨ་ནི་སྦེ་འབད་སྦེ་ཕྱི་ཁ་ལུ་མགུ་མ་བཏུབ་པས་ལགས། ཕྱི་ཁ་ལུ་མགུ་མ་བཏུབ་པར་སྦེ་ཕྱི་ཁ་གི་མི་བོ་འབྲུག་རྒྱལ་ཁབ་ཀྱི་མི་བསད་མ་བཅུག་པར་དམག་ཡང་མ་རྐྱབ་པས་ལགས། ཨ་ནི་བཟུམ་འབད་ནི་འདི་གིས་ཏེ་རྟ་ཡི་རྡོ་ཐིག་རྟ་ལུ་རང་སྟེ་གི་སྦེ་ད་ཨ་ནི་བཟུམ་ཚ་སུ་ཅིག་སྦེ་ར་ད་ཨ་ནི་སྦེ་སྡོད་ནུག་པ་ལགས། ཏེ་ད་ཞལ་ཏ་ཅིག་ག་ཏེ་ལས་བཅང་ནུག་ཟེར་བ་ཅིན་བཀྲ་ཤིས་སྒང་གི་ཁ་ཐུག་ལས་ཏེ་ང་བཅས་ར་གི་དང་པོའི་ལོ་རྒྱུས་ཚུ་འབདཝ་ད་ལུ་བཀྲ་ཤིས་སྒང་གི་ཁ་ཐུག་ལས་ཏེ་སྡོད་མི་འདི་ཚུ་གིས་ཚུར་ཏེ་ཀྲོང་གསར་གྱི་ཆོས་འཁོར་སྡེབ་ད་ཨ་ནི་ཆོས་འཁོར་སྡེབ་མེན་པར་ཀྲོང་གསར་གྱི་ཆོས་ཀྱི་མི་འགྱུར་བསྟན་པ་ལུ་དེ་ལས་ཏེ་ངོ་ལོག་རྐྱབ་སྟེ་གི་སྦེ་དམག་རྐྱབ་ད། ཏེ་ཨ་ནི་གི་ནང་ན་ལུ་དེ་ལས་ཁོང་གིས་ཏེ་དེ་ཁར་ཡར་བོད་ཀྱི་རྒྱལ་ཁབ་འདི་སྐྱོང་མི་འདི་ཏེ་རོགས་དགེ་ལྡན་པ་དགའ་ལྡན་ཕོ་བྲང་སྦེ་བཞུགས་ནུག། ད་ཨ་ནི་ལུ་མགུ་བཏགས་ཏེ་གི་སྦེ་ཏེ་ཡར་ལས་མར་ལུ་དམག་རྐྱབ་སྟེ་གི་སྦེ་འབདཝ་ད་ལུ་བཀྲ་ཤིས་སྒང་གི་རྒྱལ་རྫོང་ཁག་འདི་ཚར་གཅིག་བོད་ཀྱི་འོག་ལུ་ཚུད་ར་ཚུད་སོང་ནུག་མེན་ན་སྨོ་ཤིག་ལགས། བོད་ཀྱི་འོག་ལུ་ཚུད་དེ་གི་སྦེ་དེ་ལས་ཏེ་ཨ་ནི་སྦེ་བཅོམ་ད་ལུ་ཏེ་བོད་ལུ་ཟེར་སླབ་རུང་གཙོ་བོ་ཏེ་རོགས་དགའ་ལྡན་པ་སྦེ་བཞུགས་པའི་སྐབས་ལུ་ཨ་ནི་ཨིན་པས། ཏེ་ལོ་ཨིན་རུང་ར་ཏེ་དོ་རུང་རོགས་ནང་ལས་དེ་ལས་གཞུང་གི་དམག་ཟེར་སླབ་མི་དེ་ཁར་ནཱ་ཁ་ཐུག་ལུ་འདུག། ད་ཨ་ནི་ཀྲོང་གསར་གྱི་ཏེ་ནང་ལས་ཚུར་གཞུང་གི་དམག་དེ་ལས་རྒྱབ་ཚུད་དེ་གི་སྦེ་ཏེ་ཀྲོང་གསར་དང་བུམ་ཐང་དེ་ལས་གཞུང་གི་དམག་ནང་ལས་ཤར་ཝང་སྤ་གསུམ་གྱི་དམག་འདི་ཚུ་གིས་སྦེ་གཅིག་ཁར་བསྡོམས་རྐྱབ་ད་ལུ་དོ་རུང་ཏེ་བོད་དམག་འདི་ཚུ་ལོག་སྟེ་གི་སྦེ་ཡར་ལོག་བཏང་སྟེ་གི་སྦེ་བཀྲ་ཤིས་སྒང་འདི་ལོག་སྟེ་ར་ཏེ་འབྲུག་རྒྱལ་ཁབ་ཀྱི་འོག་ལུ་ད་ཨ་ནི་སྦེ་ཏེ་ཚུད་དེ་སྦེ་སྡོད་ནུག། ཏེ་ཨ་ནི་སྦེ་འབདཝ་ད་ལུ་ཏེ་གཞན་ལུ་མགུ་བཏུབ་པ་ཅིན་ཏེ་གཞན་གྱི་མི་འདི་འོང་མི་ག་ལས་བསད་ནི་འདི་ང་བཅས་ར་འབྲུག་པའི་མི་བསད་ནི་མས་སྨོ་ཤིག་ལགས། ཏེ་མ་པ་ང་བཅས་ར་ནང་ན་རྐྱབ་རུང་ཏེ་ནང་ན་གི་མི་ར་བསད་ནི་མས། དེ་འབད་རུང་ཏེ་ནང་ན་གི་འདི་ཏེ་བཀྲ་ཤིས་སྒང་དང་བུམ་ཐང་མ་འཆམ་རུང་འབྲུག་པའི་མི་ར་མས། གཅིག་གིས་གཅིག་དབང་ཆེ་རུང་བུམ་ཐང་བཀྲ་ཤིས་སྒང་འཛུལ་སོང་རུང་འབྲུག་པའི་མི་ར་ཨིན་མས། བཀྲ་ཤིས་སྒང་འདི་ཚུ་བུམ་ཐང་འཛུལ་སོང་རུང་འབྲུག་པའི་མི་ར་ཨིན་མས། ཧཱ་སྤ་རོ་སྤ་རོཔ་ཧཱ་ལུ་ཤར་ཝང་ཝང་ཤར་ལུ་འཛུལ་སོང་རུང་འབྲུགཔ་ཅིག་སྦེ་ར་སྡོད་ནི་མས་པ། དེ་མེན་པར་རྒྱལ་ཁབ་ཕྱི་ཁ་གི་མི་ཅིག་འབོ་སྦེ་བློ་གཏད་པ་ཅིན་དེ་ལས་ཏེ་ག་ཅི་འབད་ནི་སྨོ་ཟེར་བ་ཅིན་འབོ་ནི་འདི་རྒྱལ་ཁབ་ཕྱི་ཁ་གི་མི་འདི་འབོ། དེ་ལུ་བློ་གཏད་བསད་ནི་བརྡུང་ནི་འདི་ནཱ་རྒྱལ་ཁབ་འདི་ནང་མི་འདི་འབད་སྦེ་དེ་ལས་མཐའ་མ་སང་ཁ་རང་གི་རྒྱལ་ཁབ་དང་རང་རོགས་ཀྱི་འོག་ལུ་འཛུལ་དགོ་པས། ཨ་ནི་ང་བཅས་ར་གི་འབྲུག་རྒྱལ་ཁབ་འདི་མ་བཞག་མི་འདི་ཧེ་མ་གི་ཕམ་འདི་ཚུ་ལུ་ང་བཅས་ཀྱིས་བཀའ་དྲིན་བསམ་དགོ་པས་ཟེར་མི་འདི་ང་བཅས་ར་གི་ཕམ་ཆ་ཁྱབ་ཀྱིས་གནམ་མེད་ས་མེད་སྙིང་སྟོབས་བསྐྱེད་དེ་གི་སྦེ་ལྷག་བསམ་རྣམ་དག་གི་ཐོག་ལུ་ང་བཅས་ར་རྒྱལ་ཁབ་འདི་ཨ་ནི་སྦེ་བདག་འཛིན་འབད་ནུག་པ་དེ་ལགས། ད་ད་རེས་ནངས་པ་ང་བཅས་ར་ཆ་ཁྱབ་ཀྱི་སྙིང་སྟོབས་འདི་ཞན་སུ་ཞན་སུ་འགྱོཝ་མེན་ན་ཟེར་ཏེ་རེ་སྐབས་འདི་དོགས་པ་ཡང་ཟཝ་ཨིན་པས་ལགས། ག་དེ་སྦེ་ཨིན་རུང་ར་ད་ལྟོ་ནཱ་ལས་ཨ་ནི་སྦེ་གསུངམ་ཨིན་པས། བོད་ཀྱི་རྒྱལ་ཁབ་འདི་ཨ་ནི་སྦེ་སིལ་བུར་སྦེ་གཏོར་འགྱོ་འོང་ཟེར། དོ་རུང་འདི་རྐྱངམ་ཅིག་མེན་པར་ནུབ་ཀྱི་ཁ་ཐུག་ལས་སེང་གེ་གི་གཡུ་རལ་ངོམ་ཟེར། ད་ཨ་ནི་འདི་ཚུ་དེ་ལས་ཏེ་ཁྲི་རལ་སྐབས་བོད་ལུ་སོག་པོ་གི་དམག་འོང་སྟེ་གི་སྦེ་བོད་བཅོམ། ཁྲི་རལ་སྐབས་རྒྱ་ནག་གི་དམག་འོང་ཨ་ནི་བོད་བཅོམ་ནུག་མེན་ན། ཨ་ནི་འདི་ཚུ་སོག་པོ་གི་དམག་ཡང་སོག་པོ་ཟེརཝ་ད་ཏེ་མོང་གོ་ལི་ཡ་མས། མོང་གོ་ལི་ཨིན་མས། ཨ་ནི་མོང་གོ་ལི་གི་དམག་ཚུ་ག་ཅི་ལོ་བོད་ལུ་འཁྱིད་འོང་མི་འདི་བོད་ཁོ་ར་ར་ཨིན་མས་པ་ཏེ་སྨོ་ཤིག་ལགས། ཆོས་ལུགས་ཀྱི་མ་འཆམ་ད་ལུ་སོག་པོ་ལུ་མགུ་སྟེ་ཨ་ནི་སྦེ། དེ་བཟུམ་སྦེ་རྒྱ་ནག་གི་དམག་འཁྱིད་འོང་ཞིནམ་ལས་བོད་བཅོམ་བཅུག་མི་འདི་རྒྱ་ནག་གི་དམག་བོད་ལུ་བཙུགས་མི་འདི་དེ་ལས་ཏེ་བོད་རང་ར་ཨིན་མས་པ་ཏེ། ཨ་ནི་བཟུམ་སྦེ་ཏེ་ནུབ་ནས་རྒྱ་སྟག་ངོམ་ཤར་ནས་རྒྱ་སྟག་ངོམ་ལོ། ནུབ་ནས་སེང་གེ་གཡུ་རལ་ངོམ་སྟེ་གི་སྦེ་མདོ་སྨད་མེ་ཏོག་གསེར་གྱིས་ཁྱེར་ཟེར་ཏེ་ཁམས་དང་ཨ་ནི་འདི་ཚུ་ནང་མས་ག་ར་གསེར་གྱིས་བཅོམ་སྟེ་བཅོམ་ནི་ཨིན་མས་ཟེར། དེ་ལས་བྱང་ཤར་མཚམས་ནས་ལྕགས་ཀྱི་ཐོག་སེར་བབས་ཏེ་གི་སྦེ་དེ་ལས་ཏེ་ཆོས་འཁོར་ཟེར་སླབ་པ་ཅིན་ཏེ་ལྷ་ཁང་དགོན་ཨ་ནི་ལྷ་ཁང་དགོན་སྡེ་གྲྭ་ཚང་འདི་ཚུ་ག་ར་བཅོམ་སྟེ་གི་སྦེ་ཏེ་མེདཔ་ཐལ། དེ་ནང་ལས་དེ་ནང་ལུ་བྱ་གི་ཚང་བཅའ། དེ་ལས་ཏེ་བྱང་ཁོག་རོང་རོ་སྦེ་སྡོད་ནི་གི་དུས་ཚོད་ཤར་འོང་ཟེར། ད་ང་བཅས་ར་ཆ་ཁྱབ་ཀྱིས་ག་གིས་ཤེས་པས། ར་ལུང་ལོ་ག་ཅི་ལོ་ཟེར་མི་ཚུ་ས་གོ་ནང་ལུ་ཧེ་མ་ག་དེ་སྦེ་དར་ཞིང་རྒྱས་འདུག། རྒྱ་མི་གིས་བཅོམ་འོང་མི་སྒང་ལས་དེ་ལས་ཏེ་དེ་ནང་བྱང་ཁོག་རོང་རོ་སྦེ་བཟོ། མི་སྡོད་མི་མེད། དེ་ལས་ཏེ་བྱ་གི་ཚང་བཅའ། དེ་ལས་ཏེ་བྱང་ཁོག་རོང་རོ་སྦེ་ད་ཨ་ནི་སྦེ་ཏེ་ལུས་དགོཔ་ཐོན་ནི་མེན་ན། ད་ཨ་ནི་སྦེ་གི་ལོ་རྒྱུས་མས། ད་རྒྱལ་ཁབ་ནང་གི་མི་འདི་ཚུ་དེ་ལས་ཏེ་མ་ཤིཝ་ལས་དམྱལ་བ་གི་སྡུག་བསྔལ་ད་ཨ་ནི་སྦེ་མྱོང་དགོཔ་བྱུང་ཟེར་ཨིན་པས་ལགས། ད་ཨིན་རུང་དོ་རུང་བསྟན་པ་སེམས་ཅན་གྱི་ཁ་རྗེ་གིས་སྦེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་སྤྲུལ་པ་རེ་རེ་གཉིས་གཉིས་བྱོན་ཏེ་གི་སྦེ་སྐབས་སྐབས་སུ་དེ་ལས་ཏེ་བོད་ཀྱི་རྒྱལ་ཁབ་འདི་ལེགས་ཤོམ་སྦེ་སྐྱོང་། ཆོས་འདི་ཚུ་ཆབ་སྲིད་འདི་ཚུ་སྤེལ་ཟེར་ཟེར་ཅི་རུང་ར་དོ་རུང་མི་གི་བསམ་སྤྱོད་ངན་པ་དེ་ལས་ཏེ་ཆོས་ལུགས་ཀྱི་བྱུས་ཨ་ནི་བཟུམ་ལུ་ཐུག་པའི་སྒང་ལས་ཏེ་དོ་རུང་ སྟབས་མ་བདེཝ་བཟོ་སྦེ་ཏེ་སྟབས་བདེཝ་ཟེར་མི་འདི་གནམ་ཉི་མ་གི་སྐརམ་བཟུམ་ཅིག་མས། ད་ཨ་ནི་སྦེ་བཟོ་ནི་ཨིན་པས་ཟེར་སླབ་ཨིན་མས་ལགས། ད་ཨ་ནི་སྦེ་བཏུབ་པས་ཟེར་སླབ་སོང་པ་གིས་དེ་ལས་ཏེ་གཏེར་སྟོན་རྫུན་མ་ལེ་ཤ་ཐོན་ཏེ་གི་སྦེ་གཏེར་སྟོན་ཞལ་གྱིས་བཞེས། དེ་ལས་ཏེ་གཏེར་སྟོན་ཨིན་མེན་རུང་གཏེར་སྟོན་ཨིན་ཟེར་གཏེར་སྟོན་རྫུན་པ་ལེ་ཤ་གང་སྟེ་གི་སྦེ་བོད་ལུ་ཨ་ནི་བཟུམ་སྦེ་འབད་ནི་ལས་དེ་ལས་ཏེ་ཆོས་ངོ་མ་ཨིན་ན་ཆོས་རྫུན་མ་ཨིན་ན་མ་ཤེས་པར་ད་ཨ་ནི་བཟུམ་གྱི་སྦེ་འབད་ནི་ལས་དུས་ཀྱི་ཐ་མ་སངས་རྒྱས་ཀྱི་བསྟན་པ་འདི་དོ་རུང་ཨ་ནི་སྦེ་མར་འགྲིབ་འགྱོ་འོང་ཟེར་ཨིན་པས་ལགས། ད་འཛམ་བུ་གླིང་གི་ས་ཆ་ལུ་ད་མཐའ་བཞི་དབུས་ག་ཏེ་འབད་སོ་ཅི་རུང་ར་ད་ཨ་ནི་སྦེ་སྟོངས་འགྱོ་ནི་དང་བོད་ལུ་ཡང་ཨ་ནི་སྦེ་འགྱོ་འོང་ཟེར་ཨིན་པས། ད་ཨ་ནི་གི་སྐབས་ལུ་ཏེ་གུ་རུ་རིན་པོ་ཆེ་གི་ལུང་བསྟན་ནི་སོ་སོ་ནང་ཡང་འདུག། ད་ལྟོ་ཨ་ནཱ་ཡང་འདུག་ལགས། ད་ཨ་ནི་གི་སྐབས་ལུ་ཆོས་ལྡན་ཆོས་འབད་མི་ཆ་ཁྱབ་འདི་ག་ཏེ་འགྱོ་དགོཔ་སྨོ་ཟེར་བ་ཅིན་དུས་དེ་དུས་སྦེ་སྦས་ཡུལ་ལ། ཕྱོགས་མེད་གནས་ཆེན་རྣམ་མང་ཡོད། ཁྱད་པར་ལྷོ་ནས་སྦས་པའི་ཡུལ། ཕ་རིག་འཛིན་བླ་མས་བཞག་པ་ཡོད། ད་ཨ་ནི་གི་སྐབས་ལུ་ད་འགྱོ་སྟེ་གི་སྦེ་འགྱོ་སའི་གི་ས་གོ་ལེ་ཤ་ཡོད་ཟེར་སླབ་མས་ལགས། བོད་ཀྱི་མི་འདི་ཚུ། དེ་གི་ནང་དོན་ཉིད་ལས་ད་ཨ་ནི་འཛམ་བུ་གླིང་གི་ཕྱོགས་བཞི་མཚམས་བརྒྱད་ག་ཏེ་ལས་ཕར་འགྱོ་འགྱོ་སའི་གི་ས་གོ་ཡོད་ཟེར་སླབ་མས། ཁ་ཐོར་སྦེ། ད་ཨ་ནི་འབད་ནི་འདི་གིས་ད་ལྟོ་བོད་རྒྱལ་ཁབ་འདི་ཤོརཝ་ད་ལུ་ཏེ་འཛམ་བུ་གླིང་གི་ག་ཏེ་ལས་ཕར་བོད་ཀྱིས་ཁྱབ་སྡོད་མི་འདི་ཏེ་ཅིག་ཨ་ནི་ཚུ་གི་ལུང་བསྟན་ནི་ཨིན་ཟེར་སླབ་མས་ལགས། ད་ལྷག་པར་དུ་ཆོས་འབད་མི་ཆ་ཁྱབ་འདི་དེ་ལས་ཏེ་སྦས་གནས་གུ་རུ་རིན་པོ་ཆེ་གི་སྦས་གནས་ངོ་མ་ད་ཨ་ནི་ང་བཅས་ར་གི་ལྷོ་ཁ་ཐུག་ལུ་ལྷོ་ནས་སྦས་པའི་ཡུལ་ད་ཨ་ནི་ནང་ལུ་གུ་རུ་རིན་པོ་ཆེ་གིས་ཧེ་མ་ལས་ར་བྱིན་གྱིས་བརླབས་ཏེ་གི་བཞག་ཡོད། ད་ཨ་ནཱ་ལུ་སོང་ཟེརཝ་ད་ལུ་བོད་ཀྱི་བླ་མ་ལེ་ཤ་ང་བཅས་ཀྱི་རྒྱལ་ཁབ་ནང་ལུ་བྱོན་མི་འདི་ཨ་ནི་ཨིན་ཟེར་མས། སྐྱབས་རྗེ་བདུད་འཇོམས་རིན་པོ་ཆེ་ལོ། ཨ་རྒས་མཁྱེན་བརྩེ་ལོ། དེ་ལས་ཏེ་དེ་བཟུམ་སྦེ་ཏེ་བླ་མ་རྒྱལ་བ་ཀརྨ་པ། དེ་ལས་ཁམས་སྤྲུལ་རིན་པོ་ཆེ་ཨ་ནི་ཚུ་ལེ་ཤ་ར་བྱོན་ནུག་པ་སྨོ་ཤིག་ལགས། ཧེ་མ་ཡང་བྱོན་ནུག། ད་ག་དེ་སྦེ་ཨིན་ཟེར་ཅི་རུང་ར་ད་མཐའ་མ་ད་སངས་རྒྱས་ཀྱི་བསྟན་པ་འདི་འབད་རུང་རིམ་པ་བཞིན་དུ་གི་སྦེ་ཏེ་མར་འགྲིབ་སྟེ་གི་སྦེ་ད་ཨ་ནི་སྦེ་འགྱོ། ད་དེ་ཚུ་ཅིག་སེམས་ཅན་གྱི་ལས་ངན་པ་བསམ་པ་ངན་པ་ཨ་ནི་གི་གྲུབ་འབྲས་ཨིན་ཟེར་མས། གཅིག་གི་ཁ་ཐུག་ལས་ཏེ་འཛམ་བུ་གླིང་གི་རང་བཞིན་ར་ཨིན་པས་ཟེར། ད་དེ་ནང་ལུ་ཏེ་སེམས་ཅན་གྱི་རང་བཞིན་མས། དེ་ནང་འབད་ས་ག་དེ་མིན་འདུག་ཟེར། ད་ཁྱོད་ར་ཆ་ཁྱབ་སྦེ་ད་མྱ་ངན་མ་བྱེད། ཁྱོད་ར་གིས་འབད་ཚུགསཔ་རྩ་འགེངས་འབད། སེམས་ལོག་པ་ལུ་མ་ཐལ་ཟེར་སླབ་མས། ད་ང་མེད་པའི་གི་ཤུལ་ལུ་ཏེ་གླིང་གི་རྒྱལ་ཁབ་འདི་དུས་ཚོད་མ་རན་པ་ཅིན་ཁྱོད་ར་ཆ་ཁྱབ་ཀྱིས་བསམ་སྤྱོད་ངན་པ་མ་བྱ་བ་ཅིན་ཁྱོད་ར་ཆ་ཁྱབ་ཀྱི་ནང་ན་ལུ་བློ་སེམས་གཅིག་སྒྲིལ་གྱི་ཐོག་ལས་སྦེ་བློ་མཐུན་སེམས་མཐུན་གྱི་ཐོག་ལས་འབད་བ་ཅིན་ད་ཅི་ཡར་ལས་སླབ་དོ་བཟུམ་སྦེ་ཨིན། ཏེ་སྟབས་མ་བདེཝ་མི་ཐོན་ཟེར། ངེ་གི་ཁ་ཐུག་ལས་དེ་གི་སྨོན་ལམ་འདི་ཏེ་བདེ་སྐྱིད་དང་ལྡན་པར་ཤོག་ཅིག་ཟེར་མི་གི་སྨོན་ལམ་འདི་ཏེ་ཡང་ནས་ཡང་དུ་ང་གིས་དེ་ལས་ཏེ་བཏབ་བཏབ་བཞག་འོང་ཟེར། ད་ཨིན་རུང་ར་སྨོན་ལམ་བཏབ་པ་གིས་མི་བཏུབ། ཁྱོད་ར་ཆ་ཁྱབ་ཀྱིས་ལཱ་འབད་མི་འདི་ལུ་ཁག་ཆེ་ཟེར་ཨིན་པས་ལགས། ད་ཁྱོད་ར་ཆ་ཁྱབ་ཀྱི་བསམ་སྦྱོར་ལུ་རག་ལས་འོང་ཟེར་སླབ་མས། དེ་ལས་དང་པ་ར་རོགས་དང་རང་མ་འཆམ། གཉིས་པ་རང་དང་རང་མ་འཆམ་ཟེར། ད་ཨ་ནི་སྦེ་གཙོ་བོ་ངོ་མ་འདི་ཁྱོད་ར་ཆ་ཁྱབ་ཀྱི་ནང་ན་ལུ་དེ་ལས་མ་འཆམ་པ་ཅིན་ཉེན་ཁ་ཡོད་སྨ་རེ་ཟེར་མས། ལྟག་ལས་སྡོད་མི་མ་འཆམ་པ་ཅིན་འོག་ལས་སྡོད་མི་འདི་ཚུ་འདི་ཏེ་ཉེན་ཁ་ཡོད་ར་ཡོད། ཨ་ནི་འབད་ནི་འདི་གིས་ཁྱེད་ད་རིས་འདི་ནང་འཛོམས་མི་ག་ར་སྲས་ཆུང་སྐུ་འཁོར་གྱི་རིགས་ཨིན་མས། ཨ་ནི་འདི་ཚུ་གི་སེམས་ཁ་ལུ་ཐུགས་ཁ་ལུ་བསྣམ་དགོ་ཟེར་སླབ་མས་ལགས། ད་དམ་པ་ཆོས་ཀྱི་བསྟན་པ་འདི་དེ་ལས་རྒྱལ་མཚན་གྱི་ཏོག་བཟུམ་སྦེ་མཐོ་བར་ཤོག་ཅིག་ཟེར་མི་ཉམས་པ་སྨོན་ལམ་བཏབ་མས་ལགས། ད་ཆོས་སྒྲུབ་མི་གི་ཆོས་རྣམ་དག་སྒྲུབ་མི་གི་རྣལ་འབྱོར་པ། ཆོས་རྣམ་དག་སྒྲུབ་པའི་གི་ཨ་ནེམ་ཨིན་རུང་ཆོས་རྣམ་དག་སྒྲུབ་པའི་གི་སྒོམ་ཆེན་ཨིན་རུང་ཆོས་རྣམ་དག་སྒྲུབ་པའི་གི་མཁན་པོ་ཨིན་རུང་དགེ་སློང་ག་ཅི་འབད་ཟེར་ཅི་རུང་ར་ད་ཨ་ནི་མདོར་བསྡུ་བ་ཅིན་བསྟན་འཛིན་གྱི་སྐྱེས་བུ་ཆ་ཁྱབ་ཀྱི་སྐུ་ཚེ་འདི་ཚུ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས་ཏེ་གི་སྦེ་བཞུགས་བཅུག་ཅིག་ཟེར་མི་གི་སྨོན་ལམ་བཏབ་ཨིན་པས་ལགས། ད་དེ་ལས་ཏེ་ཁམས་གསུམ་འཁོར་བའི་སེམས་ཅན་ཆ་ཁྱབ་སྦེ་ད་རབ་སྒྲུབ་པ་ཅིན་ཏེ་ཆོས་ཡང་དག། དེ་མེན་རུང་བློ་སེམས་ཆོས་དང་མཐུན་པ་སྦེ་རྒྱུད་ལུ་ཐར་པའི་གི་ས་བོན་འདི་ཚུ་བསྐྱེད་དེ་གི་སྦེ་ཏེ་ཡང་དག་པར་ཐར་པའི་ལམ་ལུ་ཕྱིན་པར་ཤོག་ཅིག་ཟེར་ཏེ་གླིང་གེ་སར་རྒྱལཔོ་འདི་གིས་ད་ཨ་ནི་སྦེ་གསུངས་པའི་སྒང་ལས་ཏེ་དེ་ནང་བཞུགས་མི་འཛོམས་མི་ཆ་ཁྱབ་ག་ར་ད་གླིང་གེ་སར་རྒྱལཔོ་འདི་ད་ཆོས་འབད་ཆོས་དེ་ལས་མི་བཞུགས་ནི་མས་ཟེར་སྦེ་འབད་ཞིནམ་ཏེ་ག་ར་སེམས་ཁ་ལས་མར་གནམ་མེད་ས་མེད་སྐྱོ་ལྷང་ལྷང་སྦེ་སེམས་ཁ་ལས་མར་བློ་འགྱོད་སི་སི་སྦེ་ད་ཨ་ནི་སྦེ་ཏེ་འབད་ཐབས་ག་ནི་མེད་པར་ད་ཨ་ནི་སྦེ་སྡོད་དགོཔ་ཐོན་ཡི་ཟེར་ཨིན་པས་ལགས། ད་ད་རེས་ཨ་ནཱ་བཞག་གེ་ལགས། ལགས་སོ། བཀའ་དྲིན་ཆེ།